Welcome to Top Blogger. Hello and kuzuzangpo everyone. So guys, ད་རིས་བཟུམ་ཅིག་འབད་བ་ཅིན་ང་བཅས་ནཱ་བསམ་རྩེ་ལས་ད་ཕར་ཕུན་ཚོགས་གླིང་ཁ་ཐུག་འགྱོ་དོ་ཟེར་ཞུ་ནི། So guys, ད་རིས་འབད་བ་ཅིན་ང་གིས་ད་ནཱ་བུ་འདི་ཚུ་ལུ་བློག་ཐུང་ཀུ་ཅིག་ཊེ་རེ་ཝེལ་བློག་ཅིག་བཟོ་སྦེ་ཕུལ་ནི་ཨིན། ཏེ་ནཱ་བུ་ག་ར་འབད་རུང་ད་གཟིགས་ཏེ་ར་བཞུགས་གནང་ཟེར་ཞུ་ནི་ལགས། So guys, I will make a short vlog, travel vlog within Samtse and Phuentsholing. So Hello everyone. ཧེ་ལོ་ལགས། ད་རིས་ང་བཅས་ད་ཕུན་ཚོགས་གླིང་ད་འགྱོ་དོ་ལགས། མར་ལཱ་ཅིག་འཐོན་སྦེ་ད་མ་འགྱོ་གེ་ཟེར་ད་ཐབས་མེད་པར་འགྱོ་དགོཔ་ཐོན་ཅི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ནཱ་བུ་ཡོངས་ག་ར་ཏེ་ང་བཅས་ཀྱིས་འབད་རུང་ཐུང་ཀུ་ད་ད་རིས་བཟོ་སྟེ་ཕུལ་ནི་ཨིན། ད་ཨ་ནི་འདི་ཏེ་ག་དེ་ད་ད་ཐུགས་མ་ཁོམ་སྟེ་འབད་རུང་ད་གཟིགས་ཏེ་བཀའ་དྲིན་བསྐྱང་གནང་། ད་གཅིག་ཁར་ལུ་རྒྱབ་སྐྱོར་ཧྲིལ་བུམ་མཛད་གནང་ཟེར་ཞུ་དོ་ལགས། ལགས་སོ། ལགས་སོ་guys. See you guys. So guys, finally we have reached out here at Panbari. It is just between Samtse and Phuentsholing Highway. ཨ་ནི་ལགས། ཨ་ནི་ད་ད་ལྟོ་འབད་བ་ཅིན་ང་བཅས་ད་ཌོམ་ཟ་ད་ང་བཅས་དྲོ་པ་གི་ཌོམ་ཟ་འདི་ཟ་བའི་སྒང་ར་ཨིན་ལགས། ཨ་ནི་ག་ར་ཅིག་གྲ་སྒྲིག་སྦེ་ད་ཨ་ནི་སྦེ་བཏང་དོ་མས་ཟེར་ཞུ་ནི་ལགས། ང་ཤ་རོགས་ཅིག་ལགས། ཡ་ལགས་སོ། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ནཱ་པཱན་བཱ་རི་ཨིན་ན་པཱན་བཱ་རི། པ་ཏེ་ཕར་ད་འགྱོ་དོ་ཟེར་ཞུ་ནི་ག་ར་ལུ། ཨ་ནི་འབད་དེ་མེན་ན་གི་གནམ་གཤིས་གནས་སྟངས་འགྱོ་ཅི་ད་ཆབ་ཆབ་ཅིག་ད། ང་ཡི་དེ་བོས་ཏེ། མ་རེ་ལགས། ཡ་ལགས་སོ་གའིས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ནཱ་ཕུན་ཚོགས་གླིང་ལྷོད་དེ་གི་སྦེ་ཕུན་ཚོགས་གླིང་ལས་ཡར་ད་འགྱོ་བའི་སྒང་ཨིན་ཟེར་ཞུ་ནི་ལགས། ད་གནམ་མེད་ས་མེད་ཡོངས་གྲགས་ཡོད་པའི་གི་ད་རྗེ་བཙུན་མི་ལ་རས་པ་གི་ཏེ་ལྷ་ཁང་མཇལ་བར་འགྱོ་བའི་སྒང་ཨིན་ཟེར་ཞུ་ནི་ལགས། ད་བཟུམ་ཅིག་ཨ་ནི་སྦེ་ལགས། ད་ང་བཅས་ནཱ་ཕུན་ཚོགས་གླིང་གི་ད་ད་རེས་ད་འབད་མ་ཚུགས་ལགས། ཨོ་ཚུགས་མས་ད། འགྱོ་དོ་ལགས། འགྱོ་དོ་ལགས། ང་བཅས་ལགས། ཨ་ནི་སྦེ་ཡར་ད་བླུག་པའི་སྒང་ཨིན་ལགས། མི་ལ་རས་པ་གི། ཡ་ལགས་སོ། ད་ནཱ་བུ་འདི་ཚུ་གིས་ད་གཟིགས་ཏེ་ར་བཞུགས་གནང་ཟེར་ཞུ་ནི་ལགས། ད་ཡར་ལྷོདཔ་ད་ང་བཅས་ཀྱིས་ད་མཐོང་སྣང་འདི་ཚུ་ག་དེ་སྦེ་འདུག་ག་ཕུལ་གེ་ཟེར་ཞུ་ནི་ག་ར་ལུ། So guys, see you. འདི་ཚུ་གིས་ད་གཟིགས་ཏེ་ར་བཞུགས་གནང་ཟེར་ཞུ་ནི་ལགས། ཏེ་ཡར་འགྱོ་སྦེ་ང་བཅས་ཀྱིས་མཐོང་སྣང་འདི་ཚུ་ག་དེ་སྦེ་འདུག་ག་ཕུལ་གེ་ཟེར་ཞུ་ནི། ད་ང་བཅས་ཨ་ནཱ་བོས་ཏེ་གི་ཨ་ནི་སྦེ་ག་ར་ཨ་ནི་སྦེ་བཏང་མས་ཁོ་གིས་འདི་ལགས། ཨ་ནཱ་ལགས་སོ། ཡར་ལྷོདཔ་སྦེ་ནཱ་བུ་འདི་ཚུ་ལུ་ད་མཐོང་སྣང་ཕུལ་གེ་ཟེར་ཞུ་ནི་ལགས། ལགས་སོ་གའིས། See you. ཡ་ངང་ལགས། ཤེས་སྨ་རེ་ད་ཝའི། བོས། ག་ཅི་ལོ། ག་ཅི་ལོ། སྦོམ་ཟ་ད་སུ་ཝའི་སྦོམ་འདི། ཨོ་སྦོམ་འདྲ། ཨ་ནི་སྦོམ་འདི་འབད་བ་ཅིན་འདྲ་བས། ག་ཅི་ལོ། 50 པས། ང་ད་ངང་ལག་ཟ་དོ་སྨ་རེ་ངང་ལག། ལགས་སོ། སྐབས་ཅིག་ཕོ་ནང་འདི་འབད་ར་མ་ཚུགས་ཟེར། ད་ངང་ལག་ཅིག་ཟ་དགོ་པས་མནོ་སྟེ་ཨིན་ལགས། ལགས་སོ། ནཱ་བུ་ཚུ་ག་ར་བཞེས་སྨ་རེ་ང་དང་གཅིག་ཁར་ལགས། ཡ་ལགས་སོ། ད finally we have reached out here at རྗེ་བཙུན་མི་ལ་རས་པ་ལྷ་ཁང། So guys, it is something 9 to 10 kilometer away from Phuentsholing town. So guys, we have finally reached out here at རྗེ་བཙུན་མི་ལ་རས་པ་ལྷ་ཁང out here at Phuentsholing. So guys, you can see the view at my background. ཨ་ནི་སྦེ་ལགས། མཐོང་སྣང་བཟུམ་ཅིག་འབད་བ་ཅིན་ཨ་ནི་སྦེ་འདུག། ནཱ་གི་ལྷ་ཁང་གི་མཐོང་སྣང་བཟུམ་ཅིག་འབད་བ་ཅིན་ཨ་ནི་སྦེ་འདུག་ལགས། So guys, ནཱ་གཟིགས་ག་དེ་སྦེ་འདུག། ནཱ་བུ་འདི་ཚུ་ལུ་ང་གིས་གཟིགས་སྦེ་ཕུལ་གེ་ཟེར་ཞུ་ནི་ལགས། ཡ་ལགས་སོ་གའིས། ད་ནཱ་གཟིགས་མཐོང་སྣང་བཟུམ་ཅིག་འབད་བ་ཅིན་ཨ་ནི་སྦེ་འདུག་ལགས། ང་བཅས་ར་ནཱ་ཕུན་ཚོགས་གླིང་ལུ་ཡོད་པའི་གི་རྗེ་བཙུན་མི་ལ་རས་པ་གི་ད་ལྷ་ཁང་འདི་མཐོང་སྣང་བཟུམ་ཅིག་འབད་བ་ཅིན་ཨ་ནི་སྦེ་འདུག་ལགས། ནཱ་བུ་འདི་ཚུ་གིས་གཟིགས་ཚུགས་ལགས། ནཱ་ཨ་ནི་ལྷ་ཁང་སྦོམ་འདི་ཨ་ནཱ་ཆགས་ཏེ་འདུག་ཟེར་ཞུ་ནི། སོ་གའིས་ཨ་ནི་སྦེ་འདུག་ལགས། ནཱ་གཟིགས་མཐོང་སྣང་བཟུམ་ཅིག་འབད་བ་ཅིན་ད་ཏེ་ནཱ་ང་བཅས་ར་ནཱ་ཕུན་ཚོགས་གླིང་ཁྲོམ་ནང་ལས་འབད་བ་ཅིན་ནཱ་ལུ་ད་ཀི་ལོ་མི་ཊར་བཟུམ་ཅིག་འབད་བ་ཅིན་ཀི་ལོ་མི་ཊར་10་ཐམ་དེམ་ཅིག་གི་ས་ཁར་ད་གནམ་མེད་ས་མེད་དགའ་ཏོག་ཏོ་དང་ཡ་མཚན་ཆེ་བའི་གི་ལྷ་ཁང་ད་རྗེ་བཙུན་མི་ལ་རས་པ་གི་ད་ལྷ་ཁང་འདི་ཨ་ནི་སྦེ་ཆགས་ཏེ་འདུག་ཟེར་ཞུ་ནི་ལགས། ཨ་ནཱ་ཧ་བོསི་འདི། ཨ་ནི་བཟུམ་ཅིག་འབད་བ་ཅིན་ངེའི་བོསི་ཨིན་མས། ཨ་ནི་ཁོ་བཟུམ་ཅིག་འབད་བ་ཅིན་ངེའི་བོསི། སྦྱིན་བདག་ཟེར་རུང་ཁོ་ཨིན་ད་རེས་ཀྱི་ད། ཡ་ལགས་སོ་གའིས། ད་ལྟོ་བཟུམ་ཅིག་འབད་བ་ཅིན་we have done with offering our prayers and ད་ཡོན་བདག་འདི་ཚུ་ག་ར་ཕུལ་ཚར་སྦེ་ད་མར་ད་འགྱོ་དོ་ལགས། ད་ ད་ཅི་འོང་མི་གི་ལམ་འདི་ནང་ལས་ད་མར་ད་ཕུན་ཚོགས་གླིང་ལས་ཕུན་ཚོགས་གླིང་ལས་མར་ད་འཇོལ་སྒང་ཁ་ཐུག་འགྱོ་དོ་ཟེར་ཞུ་ནི། སོ་གའིས་ལམ་འདི་འབད་བ་ཅིན་ཨ་ནི་སྦེ་འདུག་ལགས། སྨོན་ལམ་བཏབ་སྦེ་དེ་ལས་ཨིན་དར་འདི་ཚུ་ཕུལ་སྦེ་ད་ལོག་སྟེ་མར་ད་འགྱོ་དོ་ཟེར་ཞུ་ནི་ལགས། ཡ་ལགས་སོ་གའིས། ད་ལྟོ་བཟུམ་ཅིག་འབད་བ་ཅིན་we have reached out here at འཇོལ་སྒང་གི་ཨ་ནཱ་ཨིན་ཌི་ཡ་གི་ས་གོ་ནང་ལུ་ལྷོད་དེ་ཟེར་ཞུ་ནི་ལགས། ང་བཅས་ནི་འདི་པར་གོ་ལ་ཅིག་ཉོ་ནི་ཡོད་ལགས། མར་ཨ་ནི་འབད་ནི་འདི་གིས་མར་ད་འགྱོ་བའི་སྒང་ར་ཨིན་ལགས། ཨ་ནཱ་ལས་རོ་ཁྱི་ཟེར་འདི་ཚུ་ཤིང་འབྲས་འདི་ཚུ་བཙོང་སྦེ་འདུག་ལགས། ལམ་ཁ་ནི་སྦེ་འདུག་ཟེར་ཞུ་ནི་ལགས། So guys, finally we have reached out here in Bhutan right now. ད་ཅི་མར་འཇོལ་སྒང་འགྱོ་སྟེ་ལོག་མར་མར་ལས་ནཱ་བྷུ་ཊཱན་ནང་ལྷོད་དེ་ལགས། ད་ལྟོ་བཟུམ་ཅིག་འབད་བ་ཅིན་ནཱ་གི་མཐོང་སྣང་ཆུང་ཀུ་ཅིག་འབད་དོ། དེ་དང་གཅིག་ཁར་ལུ་ད་ད་རིས་ཀྱི་བི་ལོག་འདི་ཨ་ནེམ་ཅིག་སྦེ་མཇུག་བསྡུ་སྦེ་བཞག་ནི། ཨ་ནི་འབདཝ་ལས་བརྟེན་ནཱ་བུ་ག་ར་གིས་ང་ལུ་རྒྱབ་སྐྱོར་མཛད་གནང་། Please guys, don't forget to subscribe my YouTube channel and do support guys. See you.